དེ་ལས་ལྷག་པར་དུ་ད་ང་གིས་དུས་རྒྱུན་དུ་ཏེ་ཞུ་སྲོལ་ཡོད་མི་ཨ་ནི་གི་གུ་ལུ་ད་ང་བཅས་ག་ཅི་དགོཔ་ཨིན་ཟེར་བ་ཅིན་ད་འཇིག་རྟེན་ཆོས་བརྒྱད་ཀྱི་ཀུན་སློང་དང་མ་འདྲེས་པ་ཅིག་ཁག་ཆེ་ཟེར། འཇིག་རྟེན་ཆོས་བརྒྱད་ཀྱི་ཀུན་སློང་ཟེར་མ་འདྲཝ་ཅིག་ཏེ་ག་ནི་ཡང་མེད། རང་གི་སེམས་ལུ་དགའ་བ་དང་སྡུག་པ་ཨ་ནི་ཏེ་འདི་གི་འཛིན་པ་སྐད་ཅིག་མ་གཅིག་ལུ་ཏེ་སླབ་ཨིན། ཨ་ནི་འཛིན་པ་སྐད་ཅིག་མ་འདི་དེ་ལས་ཏེ་འདི་གི་དབང་དུ་མ་བཏང་པར་རྡོ་ལ་རི་མོ་བྲིས་པ་ལྟ་བུ་མ་ཡིན་པ་ཏེ་འབྲིང་ས་ལ་རི་མོ་བྲིས་པ་ལྟ་བུ་ཐ་མ་ཆུ་ལ་རི་མོ་བྲིས་པ་ལྟ་བུ། ད་འདི་ག་ཅི་ངོས་ཟིན་པ་ཅིན་ག་ཅི་སྨོ་ཟེར་བ་ཅིན་དང་པར་དུ་ཆོས་བཤད་པ་པོ་ད་བླ་མའི་ངོས་ལས་འཇིག་རྟེན་ཆོས་བརྒྱད་དང་མ་འདྲེས་པ་ཅིག་དགོཔ་ཨིན། ཏེ་འདི་ཡང་སྔོན་བྱོན་གོང་མ་ཚུ་གིས་དེ་ལས་ཏེ་བཀའ་དང་བསྟན་བཅོས་ནང་ལས་གསུངས་གསུངསམ་ད་ཏེ་རང་གི་སེམས་ལུ་ཁ་ནང་ན་ལོག་སྟེ་བལྟཝ་ད་ལུ་ད་འདི་འོང་སྲིད་པ་ཨིན། ཏེ་གཞན་ལུ་ཆ་བཞག་སྟེ་གིས་ཏེ་བཤདཔ་རྩ་ལས་ར་མེན། ཏེ་ད་ཆོས་དབང་ལུང་ག་ཅི་ར་ཏེ་གནང་སྟེ་འབད་ས་ཅིག་རུང་དོན་ངོ་མ་འདི་བསྟན་པ་དང་སེམས་ཅན་གྱི་དོན་གཞིར་བཞག་པ་ཅིག་ཨིན་པ་འདི་ཏེ་བཤད་མི་དགོ། ཏེ་འདི་ཨིན་པས། ཏེ་ཨིན་དེ་ར་འབད་ས་ཅིག་རུང་ད་ང་བཅས་མེ་འབར་བ་ལུ་དུ་པ་ཟེར་ཡོད། གསེར་ལུ་གཡའ་ཟེར་ཡོད། ཨ་ནི་བཟུམ་སྦེ་འཇིག་རྟེན་ཆོས་བརྒྱད་ཀྱི་ཀུན་སློང་འདི་ཡ་ད་ང་གིས་ཆོས་ཅིག་བཤདཔ་ད་ལུ་དེ་ལས་གཏམ་མཚན་སྙན་གྲགས་སྦོམ་ཅིག་འདི་ལས་བརྟེན་ཏེ་གིས་འགྱོ་མི་ཚུགས་ག། འཁོར་དང་ལོངས་སྤྱོད་མང་སུ་ཅིག་འདི་ལས་འདུ་མི་ཚུགས་ག། དེ་ལས་སློབ་མ་དང་སྦྱིན་བདག་དེ་ལས་རྒྱ་ཆེ་དྲགས་ཅིག་སྤུངས་མི་ཚུགས་ག་མནོ་བའི་གི་བློ་ཅིག་ཡོད་པ་ཅིན་ཨ་ནི་འཇིག་རྟེན་ཆོས་བརྒྱད་ཀྱི་ཀུན་སློང་ཟེར་འདི་ཏེ་མ་བཏུབ་ཨིན། ད་འདི་བཟུམ་སྦེ་ང་བཅས་ར་ཆོས་ཞུ་བ་པོ་གི་ངོས་ལས་འབད་ས་ཅིག་རུང་ད་བླ་མ་ཨིན་པས་མཁན་པོ་ཨིན་པས་སློབ་དཔོན་ཨིན་པས་སྤྲུལ་སྐུ་ཨིན་པས། དེ་ལས་ད་འདི་བཟུམ་གྱི་སེམས་ལུ་ཡ་ད་ང་བླ་མ་ཨིན་མཁན་པོ་ཨིན་ང་གདུང་བརྒྱུད་ཨིན་ང་གོ་ས་སྦོམ་ཨིན། ད་རེས་འདི་ནང་ལུ་དེ་ལས་ད་ང་ལུ་ཁྲི་ཅིག་ཐོབ་པ་ལུ་ཁྲི་མིན་འདུག། ང་གྲལ་མགོ་ལུ་ཐོབ་པ་ལུ་གྲལ་མགོ་མིན་འདུག། ད་འདི་ང་འདི་གྲལ་མཇུག་ལུ་ཐོན་ཡར་སོ་ཡི། ཡང་ན་འདི་གིས་རང་གི་འཁོར་ཕྱོགས་གཏོགས་ལྟ་བུ་ཅིག་གིས་ད་འདི་དམའ་སོ་བས་ལོ་འདི་མཐོ་སོ་བས་ལོ། འདི་བཟུམ་མའི་གི་རྣམ་པར་རྟོག་པ་ཅིག་ཤར་འོང་པ་ཅིན་ད་ནི་འཇིག་རྟེན་ཆོས་བརྒྱད་ཟེར་འདི་རྩ་ལས་མ་བཏུབ་ཨིན། མ་གཞི་གི་འདི་ད་དགག་བྱ་དགོས་པའི་དབང་གིས་དང་དེ་ལས་ད་ཆབ་སྲིད་ཀྱི་གནས་སྟངས་ལྟ་བུ་གིས་ཏེ་ག་དེ་སྦེ་ཐོན་འོང་། ཏེ་གཙོ་བོ་ད་ལྟོ་ང་བཅས་ཀྱིས་ཆོས་ཞུ་ས་འདི་གུ་ལས་ར་ཀུན་སློང་འདི་གུ་ཤོར་ཡར་སོཔ་འདྲཝ་ཅིག་འབད་ས་ཅིན་དེ་ལས་དང་པོ་འགོ་བཙུགས་པའི་གུ་ལས་ར་ཐ་མ་སྦེ་ཡར་སོཔ་ད་འདི་མི་བཏུབ་ཟེར། ད་ཨ་ནི་ཏེ་ད་མགོན་པོ་ཀླུ་སྒྲུབ་ཀྱིས་ཏེ་བཤེས་པའི་སྤྲིངས་ཡིག་ཚུ་ནང་ལས་གསུངས་ཏེ་འདུག། ད་ལྟ་སྔོན་འགྲོ་གི་ཁྲིད་ཚུ་དང་ཞི་བ་ལྷ་གིས་ཏེ་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ། དེ་ལས་རྒྱལ་བ་གོང་མ་ཚུ་གི་གསུང་མགུར་ཚུ་ནང་ལུ་ཏེ་ག་ཅི་ནང་ན་ལས་ཡང་ད་འཇིག་རྟེན་ཆོས་བརྒྱད་དེ་ལས་སྤང་དགོ་པའི་གི་དེ་ལས་རིམ་པ་འདི་ཏེ་ལེ་ཤ་ཅིག་གསུངས་ཏེ་ཡོདཔ་ཨིན། ཏེ་ང་བཅས་ར་ད་འཛམ་གླིང་འདི་ནང་ལུ་དུས་ཐ་མ་ལུ་ལྷོདཔ་ད་ལུ་ཏེ་འཇིག་རྟེན་ཆོས་བརྒྱད་ཀྱི་གུ་ལས་འགོ་བཙུགསཔ་ད་ར་འཇིག་རྟེན་ཆོས་བརྒྱད་ཀྱི་གུ་ལས་འགོ་བཙུགས་འོང་ནི་འདི་གནམ་མེད་ས་མེད་ཤུགས་ཆེ་དྲགས་ཅིག་འགྱོ་ནི་གི་ཉེན་ཁ་ཡོད། ཨ་ནི་འབདཝ་ད་ཏེ་ག་ར་གིས་ད་བླ་མ་མཁན་པོ་སྤྲུལ་སྐུ་ཡོན་ཏན་ཡོད་མི་ཆ་ཁྱབ་ཀྱིས་དེ་ལས་ཏེ་འདི་ཐུགས་ལུ་ནན་ཏན་མཁྱེན་དགོ། འདི་ལྟ་ཡོད་པ་ཅིན་རང་ལུ་སྡུག་བསྔལ་ཨིན། ད་དཔེར་ན་འཛོམས་ས་ཅིག་འགྱོ་ག་ཅི་ཅིག་འགྱོ་ཡང་འདི་གིས་མ་ཕམ་མི་ད་ག་འདི་མ་ད་ཁྲིམས་མེད་པའི་གི་ཏེ་མ་མཇུག་ལུ་ཏེ་སྐྱེ་མི་ད་ག་མནོ་བའི་གི་ཏེ་སེམས་ཀྱི་ཚ་གྱང་ཏེ་སྡོད་པ་པོ་འདི་ནང་གི་བཅའ་སྒྲིག་རྐྱབ་མི་ལུ་འབད་དེ་འབད་ས་ཅིག་རུང་ཡ་ད་འདི་གྱོང་གུད་བཞག་རུང་མ་བཏུབ། གྱོང་ཆུང་བཞག་རུང་མ་བཏུབ། ད་མི་གཅིག་ལས་ཀྱི་མེད་དེ་འབད་ས་ཅིག་རུང་ཏེ་མི་བརྒྱ་ཐམ་པ་ཡོད་དོ་བཟུམ་མའི་གི་གུ་དོག་པའི་གི་སྣང་བ་ཏེ་ཨ་ནི་བཟུམ་སྦེ་ཤར་བ་ཡང་སྲིད། ཏེ་ཨ་ནི་ཚུ་འཇིག་རྟེན་ཆོས་བརྒྱད་འདི་སྤང་དགོ། ད་འདི་བཟུམ་སྦེ་ཏེ་ཆོས་ད་ཞུ་བ་པོ་སྤྱིར་བཏང་ལུ་འདི་འོང་དགོཔ་མིན་འདུག། དེ་ལས་ད་སྦྱིན་བདག་གི་ངོས་ལས་འབད་ས་ཅིག་རུང་ཏེ་སྦྱིན་པའི་བདག་པོ་ཏེ་ཆོས་ཀྱི་འཁོར་ལོ་བསྐོར་བར་བསྐུལ། ཏེ་བསོད་ནམས་ཀྱི་ཚོགས་བསགས་ནི་གི་ཆེད་དུ་ཏེ་འབུལ་བ་ཕུལ་མཎྜལ་ཕུལ། ཏེ་འདི་ཚུ་ག་ར་ལེགས་ཤོམ་ཨིན། ཨིན་དེ་ར་འབད་ས་ཅིག་རུང་དེ་ལས་ཏེ་ད་འདི་ལུ་ཡང་ཏེ་ད་བློ་ཡི་དྲི་མ་ད་ང་གིས་ཨ་ནེམ་ཅིག་འབད་བ་ཅིན་དེ་ལས་ཏེ་ངེ་གི་མིང་གཏམ་འདི་ལེགས་ཤོམ་ཅིག་མི་ཐོན་ག། ཡ་ཁོ་གིས་ཨ་ནེམ་ཅིག་ཕུལ་ཏེ་ང་གིས་དེ་ཅིག་འབད་མ་ཚུགས་པ་ཅིན་ངོ་ཚ། ཏེ་ང་གིས་ཡང་དེ་ཅིག་འབད་དགོ། གཅིག་གི་ཞོར་ཁ་ལུ་དེ་ལས་ཏེ་ ལེ་ཤ་ཅིག་གིས་ད་འདི་ནང་ལུ་ཏེ་གཏམ་སྙན་གྲགས་ཅིག་གིས་བཞག་མ་ཚུགས་པ་ཅིན་ཏེ་མ་བཏུབ་པའི་གི་སྣང་བ་བཟུམ་ཆགས་མི་འདི་ཚུ་ཏེ་ག་ར་འཇིག་རྟེན་ཆོས་བརྒྱད་ཟེར། ཨ་ནི་ང་བཅས་འཇིག་རྟེན་ཆོས་བརྒྱད་ཀྱི་ཀུན་སློང་དང་མ་འདྲེས་པ་གི་ཐོག་ལས་ལྷག་བསམ་རྣམ་པར་དག་པ་གི་ཐོག་ལས་ཆོས་བཤད་ཆོས་ཉན་འབུལ་བ་ཕུལ་ག་ཅི་ར་འབད་ས་ཅི་རུང་དེའི་ཐོག་ལས་འབད་ཚུགས་པ་ཅིན་དེ་ལས་ཏེ་ཆོས་རྣམ་པར་དག་པ་ཅིག་ཏེ་འགྱོ་ཚུགསཔ་ཨིན་པས། དེ་ལས་ད་ལྷག་པར་དུ་ད་ལྟོ་ཡི་གེ་དྲུག་པ་འདི་ད་རྩ་ཆེ་བའི་རྒྱུ་མཚན་དང་དེ་གི་ཕན་ཡོན་ཡོད་པའི་རྒྱུ་མཚན་འདི་ཚུ་ད་ནཱ་ལས་མར་རིམ་པ་བཞིན་དུ་ཏེ་ཡང་ནས་ཡང་དུ་ད་མར་འོག་ལས་ཐོན་འོང་།